དྲི་བ་གཅིག་འདི་ཏེ་སྟག་ཚང་ཁ་གི་སྐོར་ལས་མས། ཏེ་སྟག་ཚང་ཁ་གི་གནས་འདི་ཏེ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་དུས་རབས་དགུ་པའི་ནང་ལུ་ཡར་བོད་ལུ་ཏེ་དམ་པའི་གི་ཆོས་ཀྱི་འཁོར་ལོ་བསྐོར་བའི་སྐབས་ལས་ར་དེ་ལས་ཏེ་གནས་འདི་ལུང་བསྟན། ཏེ་དེ་ནང་ལུ་གླང་ཆེན་དཔལ་གྱི་སེང་གེ་གིས་ཏེ་སྒྲུབ་པ་གནང་ས་གི་སྒྲུབ་ཁང་ཨིན་ཟེར། ཆོས་ཀྱི་སྒྲུབ་ཁང་། ཏེ་ད་དུར་ཁྲོད་ཆེན་པོ་ཏེ་ད་རྒྱ་གར་གྱི་དུར་ཁྲོད་ཆེན་པོ་བརྒྱད་ཀྱི་ནང་ལས་དུར་ཁྲོད་དགའ་བ་ཚལ་དང་གཅིག་ཁར་ཏེ་གཉིས་སུ་མེད་པའི་གི་གནས་ཨིན་ཟེར། ལྷག་པར་དུ་ཕྲིན་ལས་ཀྱི་གནས་རྡོ་རྗེ་ཕུར་པའི་གི་གནས་སྦེ་ཏེ་ཨ་ནི་སྦེ་ལུང་བསྟན་གནང་ནུག་ལགས། ཏེ་དེ་བཟུམ་སྦེ་ར་དེ་ལས་ཏེ་གླང་ཆེན་དཔལ་གྱི་སེང་གེ་གིས་དེ་ནང་ལུ་སྒྲུབ་པ་མང་རབས་ཅིག་བཞུགས། ཏེ་དེ་ལས་འཇིག་རྟེན་མཆོད་བསྟོད་ཀྱི་ལྷ་ཚོགས་ཀྱི་སྒོ་ལས་ཏེ་ད་ཐུན་མོང་གི་དངོས་གྲུབ་འདི་ཚུ་བརྙེས་པའི་གི་ལོ་རྒྱུས། ཨོ་རྒྱན་གུ་རུ་རིན་པོ་ཆེ་གིས་དེ་ནང་ལུ་བྱོན། ད་ཨ་ནཱ་ལུ་བྱོན་ཞིནམ་ལས་དེ་ལས་ཏེ་ཕྲིན་ལས་ཕུར་པའི་གི་དེ་ནང་ལུ་ཏེ་གཏེར་མ་ཧེ་ཟེར་ཅིག་ཏེ་སྦས། ཏེ་ང་བཅས་ར་ནོར་གཏེར་ཆོས་གཏེར་མ་ཧེ་ཟེར་ཅིག་ཏེ་གཏེར་ལུ་སྦས་བཞག། དེ་ལས་སྦེ་ཏེ་དེ་ནང་ལུ་བདུད་དང་དམ་སྲི་འདི་ཚུ་གི་ཁ་གནོན་ལུ་དེ་ལས་ཁྲོ་རྒྱལ་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས་ཏེ་གི་སྦེ་ཏེ་མཛད་མཛདཔ་ཨིན། ད་དཔལ་ཕུག་ཟེར་སླབ་དགོ་མི་འདི་ཏེ་ད་གླང་ཆེན་དཔལ་གྱི་སེང་གེ་གིས་སྒྲུབ་པ་གནང་སའི་གི་ཕུག་ཨིནམ་ལས་བརྟེན་ཏེ་གི་དཔལ་ཕུག་ཟེར་དེ་སྦེ་བཏགས་ཏེ་འགྱོ་ནུག་པ། དཔལ་ཕུག་ཟེར་སླབ་དགོ་མི་འདི་ཨ་ནི་མས། དེ་ལས་ང་བཅས་ར་ད་གླང་ཆེན་དཔལ་གྱི་སེང་གེ་ཟེར་མི་འདི་ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་སློབ་མ་རྗེ་འབངས་25་ཏེ་ཡོད་པའི་གི་ནང་ལས་ཏེ་ད་རྗེ་འབངས་25་གི་གྲས་ཁར་ཨིན་ལགས། ཏེ་སློབ་དཔོན་ཁོང་ར་དང་ཏེ་ད་དགོངས་པ་མཉམ་པའི་གི་སློབ་མ་མཆོག་ཏུ་གྱུར་པ་ཨིན་པས། ད་ཨ་ནི་སྦེ་སྦེ་ཏེ་གཞན་ཡང་རྒྱལ་པོ་ཁྲི་སྲོང་ལྡེ་བཙན་ལུ་ཡང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་སྟག་ཚང་གི་གནས་འདི་ལུང་བསྟན་ཏེ་གི་སྦེ་ཉི་ཟླས་མཚན་པའི་གཏེར་ཚ་ལ་ལ་སོགས་པ་ཟེར་ད་ཨ་ནི་སྟག་ཚང་གི་གནས་འདི་ལུང་བསྟན་ཏེ་མི་གི་ལོ་རྒྱུས། དེ་ལས་ཡར་བོད་ལུ་ཏེ་གཡའ་མ་ལུང་ཟེར་མི་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་འཁོར་རྗེ་འབངས་25་ལུ་ཏེ་ད་ཡར་ལས་མར་ག་ཅི་ལོ་ནམ་མཁའ་ཀ་དག་གི་དབང་ཟེར་མི་འདི་གནང་མི་གི་སྐབས་ལུ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་ལུ་དུར་ཁྲོད་དགའ་བ་ཚལ་དང་ཅོག་ར་འཐད་ཟེར། ཏེ་སྟག་ཚང་གི་གནས་འདི་ཨ་ནེམ་ཅིག་བྱིན་རླབས་ཡོད་པས། ཏེ་གནས་ཆེན་108་ཡོད་པའི་གི་ནང་ལས་ཨོ་རྒྱན་གུ་རུ་རིན་པོ་ཆེ་གི་གནས་ཆེན་108་ཡོད་པའི་གི་ནང་ལས་དེ་ལས་ཏེ་ཕྲིན་ལས་ཀྱི་གནས་ཨིན་ཟེར་སྟག་ཚང་འདི། ལྷག་པར་དུ་དེ་ནང་ལུ་ཚེ་ཡི་གི་སྒྲུབ་པ་རྐྱབ་པ་ཅིན་ད་ལྟོ་ཡང་ཚེ་བུམ་འདི་ཚུ་ཡོདཔ་ཏེ་སྨོ་ལགས། ཏེ་ཚེ་ཡི་གི་སྒྲུབ་པ་འདི་ཚུ་གནང་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་སྒྲུབ་ཐག་ཉེ་དྲགས། གཞན་ཨོ་རྒྱན་གུ་རུ་རིན་པོ་ཆེ་གིས་གཞན་དུ་ལོ་བདུན་བསྒོམས་པ་ཡིས། སྟག་ཚང་ཞག་བདུན་སྒྲུབ་པ་མྱུར་ཟེར། ཏེ་གནས་གཞན་ཁ་ལུ་ལོ་བདུན་ཏེ་སྒྲུབ་པ་རྐྱབ་ལས་འདི་སྟག་ཚང་ཁ་ལུ་ལོ་ཞག་བདུན་སྒྲུབ་པ་རྐྱབ་ད་པ་ཅིན་ཏེ་དངོས་གྲུབ་ཐོབ་པ་ལུ་ལམ་ཐག་ཉེ་ཟེར་དེ་སྦེ་གསུངས་ནུག་ལགས། ད་ཨ་ནི་སྦེ་ཨིན་མས། ད་ཨ་ནི་ད་སྟག་ཚང་གི་གནས་ཀྱི་གནས་ཡིག་ཁོ་ར་ཕར་སོ་སོ་སྦེ་ར་ཏེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཡོད། ད་ཨ་ནི་གི་ལོ་རྒྱུས་འདི་ད་སླབ་པ་ཅིན་གནམ་མེད་ས་མེད་ལེ་ཤ་འབྱུང་། ད་ད་རེས་ཁྱོད་ཀྱི་ལན་དང་འཁྲིལ་ཏེ་གི་ཚུར་བསྡུ་བ་ཅིན་ཏེ་ད་སྟག་ཚང་འདི་ཧེ་མ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་ཨིན་མས། དེ་ལས་རྒྱ་གར་གྱི་དུར་ཁྲོད་དགའ་བ་ཚལ། དུར་ཁྲོད་ལུ་བསིལ་བ་ཚལ་དགའ་བ་ཚལ་ཟེར་ལེ་ཤ་ཡོདཔ་སྨོ། རྒྱ་གར་དུར་ཁྲོད་བརྒྱད། ཨ་ནི་འབདཝ་ད་དུར་ཁྲོད་དགའ་བ་ཚལ་དང་ཅོག་ར་འཐད་ཟེར། དེ་ལས་ཕྲིན་ལས་ཀྱི་གནས་ཨིན་ཟེར། ཚེ་ཡི་གི་སྒྲུབ་པ་འཛུགས་པ་ཅིན་གནམ་མེད་ས་མེད་ཀྱི་དངོས་གྲུབ་ལམ་ཐག་ཉེ་ཨིན་ཟེར། དེ་ལས་རྒྱལ་པོ་གླང་ཆེན་དཔལ་གྱི་སེང་གེ་ལུ་ཏེ་ཆོས་ཀྱི་སྒྲུབ་པའི་གི་གནས་ཨིན་ཟེར་ཨ་ནཱ་ལུ་ལུང་བསྟན། ཏེ་གླང་ཆེན་དཔལ་གྱི་སེང་གེ་གིས་ཨ་ནཱ་ལུ་སྒྲུབ་པ་གནང་སྟེ་གི་སྦེ་ཏེ་མཆོག་ཐུན་མོང་གི་དངོས་གྲུབ་འཇིག་རྟེན་མཆོད་བསྟོད་ཀྱི་ལྷ་ཐོ་འདི་ཚུ་དེ་ནང་ལུ་ཞལ་གཟིགས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབད་འབདཝ་ད་ཨ་ནི་འདི་ཏེ་ང་བཅས་དུས་རབས་དགུ་པའི་གི་སྐབས་ཨིན་པས། ད་ཨ་ནཱ་ལས་ཚུར་སྦེ་ཏེ་ལོ་ཏེ་དེ་ལས་གླང་ཆེན་དཔལ་གྱི་སེང་གེ་ཨ་ནཱ་ལས་སྒྲུབ་པ་མཐར་ཕྱིན་སྦེ་སྦེ་ཕར་བལ་ཡུལ་ལུ་བྱོན་སོང་ནུག་པ། བལ་ཡུལ་ལུ་བྱོནམ་ད་ལུ་སྐུ་མྱ་ངན་ལས་འདས་ས་འདི་བལ་ཡུལ་ལུ་ཨིན་པས། ཏེ་བལ་ཡུལ་ལུ་སྐུ་མྱ་ངན་ལས་འདས་ཞིནམ་ལས་ཨ་ནཱ་ལས་སྐུ་གདུང་འདི་དམ་ཅན་རྡོ་རྗེ་ལེགས་པ་ལུ་གཉེར་ཁ་བཅོལ་ཏེ་གི་སྦེ་ངེ་གི་སྐུ་གདུང་འདི་ནཱ་བཞག་ནི་མེད། ང་གཤགས་སོངམ་ད་ཡར་སྤ་རོ་སྟག་ཚང་ལུ་སྐྱེལ་དགོ་ཟེར། ད་ཨ་ནི་སྦེ་ཕར་ལས་ཏེ་དམ་ཅན་རྡོ་རྗེ་ལེགས་པ་གིས་སྦེ་སྐུ་གདུང་འདི་ཞུ་བར་མི་ཁོ་ཨིན་མས་ལགས། ང་བཅས་མི་གིས་ཞུ་སྐྱེལ་དགོཔ་མེན་མས། ཆོས་སྐྱོང་གིས་ཞུ་སྐྱེལ་དགོཔ་ཨིན་པས། ད་ཨ་ནི་སྦེ་འབད་འབད་དེ་ལས་ཏེ་དམ་ཅན་རྡོ་རྗེ་ལེགས་པ་གིས་ཡར་སྟག་ཚང་ལུ་སྐྱེལ་ཡར་གཏེར་སྦེ་སྦ་བཞག་པའི་གི་ཧེ་མ་མཆོད་རྟེན་ཡོད་པའི་གི་ལོ་རྒྱུས་མིན་ནུག་ལགས། མཆོད་རྟེན་ལོག་ཤུལ་ཤུལ་ལས་རྐྱབ་རྐྱབ་མས། ཏེ་ཡར་གཏེར་སྦེ་ཏེ་བྲག་གི་འོག་ལུ་གཏེར་སྦེ་སྦ་བཞག་སྦེ་ཏེ་མཆོད་རྟེན་འདི་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་པོ་གི་སྐབས་ལས་རྐྱབ་རྐྱབ་མེན་ན་མནོ་ཅི་འདུག། ད་ཨ་ནི་སྦེ་མས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་དུས་རབས་ཡུདཔ་ཅིག་12་13་ནང་ལས་ཏེ་ཡར་རོགས་བོད་ཀ་ཐོག་གི་ཏེ་སྟག་ཚང་འདི་ལུ་ལུང་བསྟན་ཨ་ནི་སྦེ་ཡོད་པ། སྟག་ཚང་དང་པོ་དར་ཞིང་བར་དུ་རྒུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེརཝ་ད་ལུ་ཧེ་མ་ཚར་གཅིག་གནམ་མེད་ས་མེད་སྟག་ཚང་འདི་དར་ཞིང་རྒྱས་འོང་ཟེར། བར་ན་ཀོ་ལས་ཚར་གཅིག་ཏེ་ཉམས་འོང་ཟེར། དེ་ལས་སླར་ཡང་དཔལ་ལྡན་འབྲུག་པ་གིས་སྦེ་ཕྱག་ལུ་ཚུད་པའི་སྒོ་ལས་རྒྱས་འོང་ཟེར་ལུང་བསྟན་ཨ་ནི་སྦེ་གནང་སྟེ་ཡོདཔ་ད་ལུ་ཏེ་སྟག་ཚང་དང་པོ་དར་ཞིང་རྒྱས་པའི་འདི་ཏེ་ང་བཅས་ར་ཡར་ཧེ་མ་མར་དཔལ་ཕུག་ནང་མེན་མས་ལགས། ཡར་ཨོ་རྒྱན་རྩེ་མོ་ལུ་དེ་ལས་ཏེ་ཀ་ཐོག་དབུ་ཡུ་ཡེ་ཤེས་འབུམ་ཟེར་མི་འདི་གིས་ད་ཨ་ནཱ་ལུ་གདན་ས་བཏབ། དེ་ལས་ཏེ་གནམ་མེད་ས་མེད་ཀྱི་སྒྲུབ་སྡེ་འདི་ཚུ་དར་ཞིང་རྒྱས། ད་ཨ་ནི་དབུ་ཡུ་ཡེ་ཤེས་འབུམ་གྱིས་ཨ་ནཱ་ལུ་ཨོ་རྒྱན་རྩེ་མོ་ལུ་གདན་ས་བཏབ་སྦེ་སྦེ་དེ་ལས་ཏེ་ ཨ་ནི་ཨོ་རྒྱན་སྨན་གྱི་ལྷ་བྲིས་ཏེ་གི་སྦེ་ལྷ་རིསཔ་འདི་གིས་ལྡེབས་རིས། ཏེ་ཨོ་རྒྱན་སྨན་གྱི་ལྷ་བྲིས་ཞིནམ་ལས་ཏེ་ཨ་ནཱ་ལུ་གི་སྐོར་ར་རྐྱབ་སྟེ་གི་བླ་བརྒྱུད་འདི་ཚུ་ག་ཅི་རྐྱབ་ནི་ཨིན་ན་ཟེར་ཏེ་ལྷ་རིསཔ་འདི་གིས་བླམ་ལུ་དྲིཝ་ད་ལུ་ཏེ་བླ་མ་གིས་མངོན་ཤེས་མཁྱེན་ཏེ་གི་སྦེ་མ་འོངས་པ་ནང་ལུ་ར་ཏེ་ཨ་ནི་གནས་འདི་བཀའ་བརྒྱུད་པ་གི་འོང་ནི་ཨིན་མས། བཀའ་བརྒྱུད་པའི་གི་བླམ་བྲིས་ཟེར་ཏེ་ལྡེབས་རིས་ཨ་ནི་སྦེ་རྐྱབ་སྟེ་ཨིན་ཟེར་མས། ཏེ་དབུ་ཡུ་ཡེ་ཤེས་འབུམ་གྱིས་དེ་ལས་ཏེ་ཤུལ་ཤུལ་ལུ་དེ་ལས་སྤྲུལ་སྐུ་བསོད་ནམས་ཀཿཐོག་སྤྲུལ་སྐུ་བསོད་ནམས་རྒྱལ་མཚན་ང་བལྟ་བ་ཅིན་དབུ་ཡུ་ཡེ་ཤེས་འབུམ་གྱི་ཡང་སྲིད་འོང་ནི་འདྲས། ད་ཨ་ནི་གི་སྐབས་ལུ་གནམ་མེད་ས་མེད་སྟག་ཚང་ཁར་དར་ཞིང་རྒྱས་ཏེ་འགྱོ་སྟེ་གི་སྦེ་ཏེ་མོན་ཀཿཐོག་པ་ཟེར་ཏེ་ཨ་ནི་སྦེ་གྲགས་ཏེ་གི་འདུག། ཏེ་ལོག་ཤུལ་ཤུལ་ལས་ཏེ་ཡུདཔ་ཅིག་ལས་ཏེ་ཨ་ཙི་མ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 ་ཉམས། ཏེ་དཔལ་འབྲུག་པ་རིན་པོ་ཆེ་བྱོན་མི་འགོ་ལས་ཏེ་དུས་རབས་17པའི་ནང་ཨིན་མས། ད་ཨ་ནི་སྒང་ལས་ཏེ་ཡར་སྟག་ཚང་གི་ཡར་ཨོ་རྒྱན་རྩེ་མོ་གི་འདི་དེ་ཁར་དཔལ་ཕུག་ནང་ལུ་ལྷག་མེན་པར་ཏེ་ཨོ་རྒྱན་རྩེ་མོ་གི་དཀོན་གཉེར་འདི་དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྤྱི་ལོ་1644ལུ་མར་སྤ་རོ་རྫོང་རྩིས་བཞེས་ཅི་པ་སྨོ། ད་ཨ་ནི་སྒང་ལུ་མར་དགོངས་འདུས་ཀྱི་སྒྲུབ་མཆོད་གནང་སྟེ་གི་སྦེ་བཞུགསཔ་ད་ལུ་དེ་ལས་ཡར་སྤ་རོ་ཨོ་རྒྱན་རྩེ་མོ་གི་དེ་ལས་ཨ་ནི་གི་དེ་ཁར་དཀོན་གཉེར་འདི་གི་ཁོག་པ་ལུ་ཏེ་ཡར་སྟག་ཚང་གི་གནས་སེང་གེ་བསམ་འགྲུབ་ཞུ་སྟེ་གི་སྦེ་ཏེ་ཁོ་ག་ཨིན་ཟེར་ཅིག་མེད་པར་ཏེ་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་མཇལ་དགོ་མནོ་སྟེ་གི་སྦེ་དེ་ལས་ཡར་ལས་སྒོགཔ་ཆག་པ་ཅིག་འབག་སྦེ་སྦེ་ཏེ་མར་བླ་མའི་གི་སྐུ་མདུན་ཕྱག་དབང་གསུངམ་ད་ལུ་ཏེ་དེ་ལས་ཨ་ནི་ནངས་པ་དཀོན་གཉེར་འདི་འོང་ནི་ཟེར་ཟེར་ཏེ་ཕྱི་རུ་ཏེ་བླ་མའི་གི་མནལ་ལམ་ནང་ལས་ཏེ་སྟག་ཚང་གི་གནས་འདི་ཁྱོད་ཀྱི་ཕྱག་ལུ་ཕུལ་སྦེ་ཡར་གྱི་གནསཔོ་འདི་གིས་ད་ཨ་ནི་གི་མནལ་ལམ་གཟིགས། ཏེ་དྲོ་པ་དཔལ་འབྲུག་པ་རིན་པོ་ཆེ་གིས་ད་རིས་ནངས་ང་འབད་སར་མི་ག་འོང་རུང་མ་བཀག་པར་བཏང་སྨ་རེ་ཟེར། ཏེ་ཨ་ནི་སྦེ་གསུངས་བཞག་སྦེ་སྦེ་ཏེ་ལོག་ཤུལ་ཤུལ་དཀོན་གཉེར་འདི་གིས་ཏེ་སྒོགཔ་ཆག་པ་ཅིག་འབག་སྦེ་མར་མཇལ་བར་འོངམ་ད་ལུ་ཏེ་མི་འདི་ཚུ་གིས་ཏེ་ཁོ་བཟོ་ཡང་རྔམ་སི་སི་སྦེ་ཏེ་ཕྱག་མཇལ་ག་ཨིན་ཟེར་ཅིག་མེད་པར་དེ་སྦེ་བཞག། ཏེ་ལོག་ཡུདཔ་ཅིག་ཁར་ཏེ་དཔལ་འབྲུག་པ་རིན་པོ་ཆེ་ཝའི་ད་རིས་མི་ག་ཡང་མ་འོང་ཟེརཝ་ད་ལུ་ཏེ་གཞན་འདི་ག་ཡང་མ་འོང་། མི་སྤྱང་ཀ་ཅིག་ཕར་སྒོ་ཁ་ལུ་སྒོགཔ་ཆག་པ་ཅིག་འབག་སྦེ་འདུག་ཟེརཝ་ད་ལུ་ཨ་ནི་ཚང་འདི་ནཱ་བཙུགས་ཟེར། དེ་ལས་ཨ་ནི་སྐུ་མདུན་བཙུགསཔ་ད་ལུ་ཏེ་ཁོ་གིས་སྟག་ཚང་གི་སྐོར་ལས་ལོ་རྒྱུས་འདི་ཚུ་ཞུ། དེ་ལས་ཏེ་ཨ་ནི་སྦེ་འབདཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཁ་ཙ་ཁ་ཉིནམ་རྣམ་ཐར་ནང་ཞུ་ཡོད་པ་ཏེ་སྨོ་ཤིག། དེ་ལས་ཏེ་ཡར་ད་ཁ་ད་ག་ཅི་ལོ་ཁ་ཤ་ཏེ་ཁ་གང་འབད་མི་ཅིག་བཀལ། ཏེ་ཨ་ནི་ཡར་ཨོ་རྒྱན་རྩེ་མོ་སྟག་ཚང་གི་རིའི་རྩེ་མོ་ཆགས། ད་རིས་ལས་འགོ་བཙུགས་ཏེ་ཏེ་དཔལ་འབྲུག་པ་རིན་པོ་ཆེ་གི་དབངམོ་ཨིན་ཟེར་གནས་འདི། དེ་ལས་ཁྱེད་ར་ནཱ་སྡོད་དགོ་མནོ་མི་ཚུ་སྡོད། སྡོད་མ་དགོ་མནོ་མི་ཚུ་སོང་ཟེར། ཨ་ནི་ལས་འགོ་བཙུགས་ཏེ་ད་ཨོ་རྒྱན་ག་ཅི་ལོ་ཨོ་རྒྱན་གུ་རུ་རིན་པོ་ཆེའི་ལུང་བསྟན་དང་འཁྲིལ་ཏེ་ཏེ་སྟག་ཚང་གི་གནས་འདི་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཕྱག་ལུ་ཚུད་ཚུདཔ་སྨོ། དེ་ལས་དཔལ་འབྲུག་པ་རིན་པོ་ཆེ་ཡར་ལུ་བྱོན། དེ་འོག་རིག་འཛིན་སློབ་དཔོན་རིག་འཛིན་སྙིང་པོ་ཡོད། དཔོན་སློབ་རིག་འཛིན་སྙིང་པོ། ད་ཨ་ནི་ཁོང་དཔོན་སློབ་ཚུ་ཡར་བྱོན། ཕུར་པའི་གི་སྒྲུབ་པ་གནངམ་ད་ལུ་ད་ཨ་ནི་གི་སྐབས་ལུ་ལྷ་ཁང་མིན་ནུག། ལྷ་ཁང་བཞེངས་ནི་གི་ཐུགས་བཞེད་གནང་ནུག། དེ་འབདཝ་ད་ལུ་དེ་སྒང་མར་སྤ་རོ་རིན་སྤུངས་རྫོང་བཞེངས་མི་སྒང་སྦེ་འབད་ནི་འདི་གིས་ཏེ་ལཱ་གི་ཏེ་ད་ག་ཨིན་ཅིག་ཁར་ཁ་ཐུག་རྐྱབ་མ་ཚར་བར་ཏེ་ལོག་ཤུལ་ཤུལ་ལས་བཞེངས་ནི་གི་ཐུགས་སྨོན་གནང་བཞག་སྦེ་སྦེ་དེ་ལས་ཡར་སྟག་ཚང་ཁ་ལུ་ཕུར་པའི་གི་སྒྲུབ་པ་གནང་། ཡི་དམ་ཕུར་པའི་གི་ཞལ་འདི་ཚུ་གཟིགས་པའི་གི་ལོ་རྒྱུས་ཡོད། གཞན་བླམ་ལེ་ཤ་ཅིག་བྱོན་ཡི་ལགས། སྤ་རོ་སྟག་ཚང་ཁ་ལུ་ཏེ་ཕ་དམ་པ་སངས་རྒྱས། མ་གཅིག་ལབ་ཀྱི་སྒྲོན་མ། མཁའ་འགྲོ་ཡེ་ཤེས་མཚོ་རྒྱལ། གྲུབ་ཐོབ་ཐང་སྟོང་རྒྱལ་པོ། རྗེ་བཙུན་མི་ལ་རས་པ། རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ། ཏེ་བླམ་མང་ཤོས་ཅིག་ཨིན་ན་ལས་ཏེ་དངོས་གྲུབ་བརྙེས་ཏེ་གི་སྦེ་བྱོན་བྱོནམ་ཙང་ཙང་ར་ཨིན། ད་དེ་ཚུ་ལོ་རྒྱུས་སླབ་དགོཔ་སླབ་མི་ཚར་ཟེར་ཞུ་ནི། ད་ཨ་ནི་ལས་ཏེ་ད་ཧེ་མ་ཡར་ཨོ་རྒྱན་རྩེ་མོ་ཨིན་མས་པ། ཏེ་ཨོ་རྒྱན་རྩེ་མོ་གི་འདི་ཚར་ཅིག་ཉམས་སྦེ་སྦེ་ཏེ་ལོག་ཤུལ་ཤུལ་ཉམས་བཅོས་འདི་སྤྱི་ལོ་1955དེ་ཅིག་ཁར་ར་རྒྱལ་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་ཉམས་བཅོས་མཛད། ད་ཨ་ནི་གི་སྐབས་ལུ་ཡར་གྱི་ལག་རྒྱབ་ར་ང་བཅས་ཀྱི་རྗེ་ཞིང་གཤེགས་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་ཨིན་མས་ལགས། ཁོང་གིས་སྦེ་ད་ཨ་ནི་སྦེ་དེམ་སྦེ་སྦེ་ཉམས་བཅོས་ཞུ་སྟེ་གི་ཨ་ནི་སྦེ་ཨིན། ཏེ་མར་ཏེ་དཔལ་ཕུག་ལུ་གི་འདི་ཧེ་མ་ལྷ་ཁང་ཡོད་པའི་ལོ་རྒྱུས་མིན་ནུག། ཏེ་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་རྒྱལ་སྲས་བསྟན་འཛིན་རབ་རྒྱས་དང་ཏེ་རྒྱ་བ་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་ཡར་གྱི་བཟོ་བོ་འདི་ཆ་མཉམ་ར་རྒྱ་བ་དཔོན་སློབ་གྲགས་པ་རྒྱ་མཚོ་ཨིན་མས། ཡར་གཙང་མཁན་ཆེན་དཔལ་ལྡན་རྒྱ་མཚོ་གི་སློབ་མ་ཡོད་ན་མེན་ན། དེ་ལས་ཏེ་ག་ཅི་ལོ། ཏེ་ཨ་ནཱ་ལུ་གྲུབ་ཐོབ་སྦྱིན་པ་རྒྱལ་མཚན། གྲུབ་ཐོབ་སྦྱིན་པ་རྒྱལ་མཚན་འདི་གསང་བའི་བདག་པོ་གི་སྤྲུལ་པ་ཨིན་ཟེར་མས་པ། ཏེ་གྲུབ་ཐོབ་སྦྱིན་པ་རྒྱལ་མཚན་གྱིས་ཧེ་མ་མར་ཏེ་ད་ཏེ་དཔལ་ཕུག་གི་ལྷ་ཁང་འདི་ཚུ་བཞེངས། ཏེ་མར་གྱི་འདི་གྲུབ་འབད་ཞིནམ་དེ་ལས་ཡར་སྟག་ཚང་འོད་གསལ་སྒང་ལུ་ཡང་ཏེ་ཁོ་ར་གིས་ཡར་གདན་ས་སོ་སོ་སྦེ་བཅགས། ད་ཨ་ནི་སྦེ་ཏེ་སྟག་ཚང་འདི་ཨ་ནི་སྦེ་དར་ཞིང་རྒྱས་ཏེ་སྡོད་སྡོདཔ་མས་ལགས། ད་ཨ་ནི་སྦེ་འབད་བའི་སྐབས་ལུ་ད་ད་ལྟོ་ཡར་ཕུགཔ་ཏེ་108མཇལ་ནི་ཡོད་ཟེར་མི་འདི་ཚུ་ཏེ་ལོག་ཤུལ་ཤུལ་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་གཙུག་ལག་ཁང་འདི་ཚུ་བཞེངས་འབད་ཞིནམ་ལས་ཏེ་ཁོ་གིས་བཙུགས་བཙུགསཔ་འོང་ལགས། ཏེ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་གིས་ཏེ་དེ་ནང་ལུ་བྱིན་གྱིས་བརླབས་གཏེར་དུ་སྦས་མི་འདི་ཕར་ནང་ཁོག་ནང་ཡོད་པའི་གི་རྡོ་ཡི་གི་ཕུགཔ། ཨ་ནི་ནང་ཁོག་ནང་ཡར་གྱི་དཀྱིལ་འཁོར་ནང་དེ་སྦེ་མཇལ་ནི་མིན་ནུག་པ་ཏེ་སྨོ། ད་ཨ་ནི་རྡོ་ཡི་གི་ཕུགཔ་རང་བྱོན་དཀྱིལ་འཁོར་རང་བྱོན་འདི་ཚུ་ད་ཨ་ནི་ཨིན་མི་གི་ལོ་རྒྱུས་མ་གཏོགས་ཅིག་པོ་ཏེ་ད་གཏེར་གྱི་ཕུགཔ་འདི་ཚུ་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་དང་ཨ་ནི་ཚུ་གི་སྐབས་ལས་ཏེ་བཙུགས་བཙུགསཔ་ད་ཨ་ནི་ང་བཅས་ལུ་ཕུར་པའི་གི་ཨེ་ཁྲོམ་འདི་ལུ་ཕུར་པའི་གི་སྒྲུབ་པ་བཙུགས་ནི་གི་དོན་དག་ལུ་སྒྲུབ་ཆེན་ཟེར་ཡར་གྱི་འདི་སྒྲུབ་ཆེན་སྦེ་མེན། ཕུར་པའི་གི་སྒྲུབ་མཆོད་སྦེ་ཨིན་པ། ད་ཨ་ནི་བཙུགས་ནི་གི་དོན་དག་ལུ་ཏེ་ལོག་ཤུལ་ཤུལ་ལས་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་ཏེ་ད་དར་ཞིང་རྒྱས་པར་མཛད། ཡར་གྱི་གཙུག་ལག་ཁང་འདི་བཞེངསམ་ད་ལུ་ཏེ་ཨ་ནི་རྡོ་ཡི་གུ་འབད་ནི་འདི་གིས་དཔོན་སློབ་གྲགས་པ་རྒྱ་མཚོ་འདི་བཟོ་བོ་ཨིན་པས། ཡང་བདག་འཛིན་འབད་མི་ཁོ་ཡོད་མས། ཏེ་མར་ཕྱི་རུ་རྩིགམ་རྐྱབ་རྩིག་བཞག་ཅི་ར་དེ་ལས་དྲོ་པ་ཆརཔ་རྐྱབ་ཅི་ཆུ་འབག་ཡར་སོང་། ཏེ་མ་པ་